གསུངས་མི་གི་བསྟོད་པ་འབད་ནི་དེ་གིས་ཏེ་བློ་ཆུང་སྙིང་གི་མུན་སེལ་ཟེར་ཅེས་བྱ་བ་བཞུགས་སོ་ཟེར་མི་ཨ་ནི་མས། ད་དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ། རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག། བཀའ་དྲིན་མཚུངས་པ་མེད་པ་ཟེར་མི་འདི་རང་གི་དྲིན་ཅན་རྩ་བའི་བླ་མ་ལུ་ཆེ་བ་བརྗོད་པའི་གི་བདག་ཉིད་ཨིན། ཏེ་ང་བཅས་ར་སྐྱབས་རྗེ་ཏེ་རྡོ་རྗེ་འཆང་དབང་འཇིགས་མེད་ཆོས་གྲགས་བཟུམ་ཅིག་འབད་བ་ཅིན་ཏེ་དགུང་ལོ་བདུན་བརྒྱད་དེ་ཅིག་ལས་ར་ཏེ་ཁོང་སྐྱབས་རྗེ་འཇིགས་བྲལ་ཡེ་ཤེས་རྡོ་རྗེ་བཀའ་བློན་སྦུག་བཞུགས་པའི་སྐབས་ལས་ར་ཏེ་ད་ཞལ་མཇལ། གསུང་ཐོས། དམ་པའི་ཆོས་ཀྱི་བདུད་རྩི་ཟབ་མོ་ཞུ་བའི་ལོ་རྒྱུས་འདི་ཚུ་ཏེ་སྐྱབས་རྗེ་ཁོ་རའི་གི་གསུང་གང་ཤར་གཏམ་གྱི་ཕྲེང་བ་ནང་ལུ་ཡོད་ལགས། ཏེ་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་བཀའ་ཆོས་ལེ་ཤ་ཅིག་ཞུ་ནུག། རིན་ཆེན་གཏེར་མཛོད་ཏེ་ང་བཅས་ར་པད་གླིང་གི་ཏེ་གཏེར་ཆོས་ད་ཨ་ནི་དེ་ལས་དེ་བཟུམ་སྦེ་བཀའ་འགྱུར་གྱི་ལུང་ད་ཨ་ནི་ག་ར་ཏེ་འཇིགས་བྲལ་ཡེ་ཤེས་རྡོ་རྗེ་གི་ཞབས་ས་ལས་གསན་གསནམ་ཨིན་པས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ཁོ་རའི་གི་མཚན་ཏེ་འཇིགས་མེད་ཆོས་ཀྱི་གྲགས་པ་ཟེར་མི་འདི་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གི་གནང་ལམ་ཨིན་པས་ལགས། མ་འོངས་ལུང་བསྟན་གཟིགས་ཏེ་གིས་སྦེ། ད་ཨ་ནི་འབདཝ་ད་ལུ་ད་ཁོང་རའི་གི་རྩ་བའི་བླ་མ་ཨིན། ཏེ་རྩ་བའི་བླ་མ་འབདཝ་ལས་བརྟེན་ཏེ་གིས་སྦེ་དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་ཟེར་རང་གི་རྩ་བའི་བླ་མ་འདི་ཏེ་ད་རྣམ་པ་ལུ་ག་དེ་སྦེ་བྱོན་ཏེ་འབད་ས་ཅི་རུང་ངོ་བོ་འདི་དུས་གསུམ་སངས་རྒྱས་ཐམས་ཅད་དང་དབྱེ་བ་མེད་པ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན་ཟེར་ཏེ་ད་ཞུ་དོ་བཟུམ་སྦེ་ཨིན་པས། དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ། དེ་ལས་རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་ཟེར་བ་ལས་ང་བཅས་ར་གསང་སྔགས་ནང་ལུ་འབད་བ་ཅིན་ཏེ་རིགས་ཐམས་ཅད་ཀྱི་བདག་པོ་དཀྱིལ་འཁོར་ཐམས་ཅད་ཀྱི་གཙོ་བོ་ཟེར་མི་འདི་ཚུ་ཏེ་ཡང་རྡོ་རྗེ་འཆང་གི་ཏེ་རྒྱལ་ས་ནོན་པའི་གི་ཏེ་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་རང་གི་རྩ་བའི་བླ་མ་འདི་ཏེ་རྣམ་པ་གང་ལ་གང་འདུལ་སྦེ་ག་དེ་སྦེ་བྱོན་ཏེ་འབད་ས་ཅི་རུང་ངོ་བོ་ལུ་ཏེ་ད་རིགས་ཐམས་ཅད་ཀྱི་བདག་པོ་དཀྱིལ་འཁོར་ཐམས་ཅད་ཀྱི་གཙོ་བོ་ཏེ་ད་ང་བཅས་ར་ཐམས་ཅད་ཀྱི་ཕྱག་བཞེས་འབད་ནི་འདི་གིས་རྒྱ་མཚོའི་ཁྱབ་བདག་ཟེར། ད་བཀའ་དྲིན་གྱི་སྒོ་ལས་མནོ་བསམ་བཏང་བ་ཅིན་ཏེ་རང་སེམས་འདི་ཆོས་ཀྱི་སྐུ་ཏེ་མངོན་སུམ་དུ་ཏེ་ད་ངོ་སྤྲོད་པར་མཛད་པའི་གི་ཆ་ལས་བཀའ་དྲིན་སངས་རྒྱས་ལས་ཀྱང་ཆེ་བ་འབད་ནི་འདི་གིས་བཀའ་དྲིན་མཚུངས་པ་མེད་པ། ད་དོན་གྱི་ངོས་ནས་མཚན་སྨོས་པ་ཅིན་རྗེ་བཙུན་དཔལ་ལྡན་བླ་མ་དམ་པ་ཟེར་མི་འདི་ད་སྤྱིར་བཏང་གི་བླ་མ་སྤྱིར་བཏང་ལུ་ད་ང་བཅས་ར་བཀའ་དྲིན་ཅན་གྱི་བདག་ཉིད་འདི་ཚུ་ལུ་ཏེ་རྗེ་བཙུན་དཔལ་ལྡན་བླ་མ་དམ་པ་ཟེར་ཞུཝ་ཨིན། རྗེ་བཙུན་ཟེར་བའི་སྐབས་སུ་ལུ་ད་གོ་བ་བསྡུ་བའི་གི་སྟབས་བདེ་ས་ལས་སྦེ་བཤད་པ་ཅིན་ཏེ་ཆོས་ཀྱི་རྗེ་བོར་གྱུར་པ་ཡོན་ཏན་གྱི་ཁུངས་བཙུན་པ་ལུ་རྗེ་བཙུན་ཟེར། དཔལ་ལྡན་ཟེར་མི་འདི་དོན་གཉིས་ཀྱི་དཔལ་དང་ལྡན་པ། རང་དོན་རྟོགས་པའི་གི་དཔལ་དང་ལྡན། གཞན་དོན་ཏེ་ད་ག་ཅི་ལོ་ཐུགས་རྗེ་གི་སྒོ་ནས་གཞན་དོན་རྗེས་སུ་འཛིན་པའི་གི་དཔལ་དང་ལྡན་པ། ད་དཔལ་ལྡན་ཟེར་མི་འདི་ལུ་འགྲེལ་བཤད་ཏེ་རྐྱབ་ཐངས་ལེ་ཤ་ཡོད། ཏེ་ད་ད་ལྟོ་གོ་བདེ་བའི་དབང་དུ་འབད་བ་ཅིན་ཨ་ནི་སྦེ་ཨིན་པས་ལགས། ཏེ་བླ་མ་དམ་པ་ཟེར་བ་ལས་བླ་མ་ལེ་ཤ་ཡོད་པའི་གི་ནང་ལས་ཏེ་རང་གི་རྩ་བའི་བླ་མའི་ནང་རྩ་བའི་བླ་མ་འདི་བླ་མ་ཐམས་ཅད་ཀྱི་ནང་ནས་བླ་མ་དམ་པ། དེ་ལས་བླ་མ་ཟེར་མི་འདི་གོང་ན་གཞོན་མེད་པའི་གི་ཆ་ལས་བླ་མ། ཡོན་ཏན་གྱི་ཁུར་གྱིས་ལྕི་བའི་ཆ་ལས་བླ་མ། ད་ཨ་ནི་སྦེ་བཤདཔ་ཨིན་པས། དེ་ལས་བླ་ཟེར་མི་འདི་ག་ཅི་སྨོ། ཏེ་ག་ཅི་ལོ། ངོ་མ་སྦེ་བཤད་པ་ཅིན་ཏེ་ད་སངས་རྒྱས་མཐར་ཐུག་སངས་རྒྱས་ཀྱི་གོ་འཕང་འདི་གི་གོང་ན་གཞན་མེད་པ་འབད་ནི་འདི་གིས་ཏེ་ཨ་ནི་བླ་ཨིན། ད་ཨ་ནི་རང་ལུ་ངོ་སྤྲོད་པར་བྱེད་པའམ་རང་ཉིད་ཀྱིས་ཏེ་སངས་རྒྱས་ཀྱི་གོ་འཕང་ཐོབ་པར་བྱེད་ནུས་པ་བཟོ་ཚུགས་མི་གི་རང་གི་མ་བཟུམ་འདི་དེ་ལས་ཏེ་ད་རེས་རང་གི་རྩ་བའི་བླ་མ་འདི་འབད་ནི་འདི་གིས་བླ་མ་ཟེར་བཤདཔ་ཨིན་ལགས། ད་དེ་ལུ་གོ་བ་འགྲེལ་བཤད་རྐྱབ་ཐངས་ལེ་ཤ་ཡོད། ཏེ་ད་ང་བཅས་ར་རུང་ཡང་གསང་སྔགས་ཀྱི་ལུགས་ལྟར་དུ་འབད་བ་ཅིན་ཏེ་ད་བླ་མ་ཏེ་ད་ཕྱི་ལྟར་དུ་ནང་ལྟར་དུ་གསང་བ་ལྟར་དུ་དེ་ཁོ་ན་ཉིད་ཟེར་བའི་སྐབས་སུ་ལུ་སྐུ་བཞི་དང་སྦྱར་ཏེ་བརྗོད་དགོ་ལས་ཏེ་བླ་མ་སྤྲུལ་པའི་སྐུ། བླ་མ་ལོངས་སྐུ། བླ་མ་ཆོས་སྐུ། བླ་མ་ངོ་བོ་ཉིད་སྐུ་སྦེ་ཏེ་འགྲེལ་བཤད་ཅིག་ལེ་ཤ་རྐྱབ་ནི་ཡོད། ཨིན་རུང་ད་ལྟོ་ནཱ་རང་ཉིད་ཀྱིས་དེ་ལས་ཏེ་ཚེ་གཅིག་ལུས་གཅིག་ཏེ་སངས་རྒྱས་ཀྱི་གོ་འཕང་ཐོབ་པའི་གི་ལམ་སྟོན་པར་བྱེད་པའི་གི་ཏེ་ད་སློབ་དཔོན་བླ་ན་མེད་པ་དམ་པ་ཅིག་ལུ་བླ་མ་དམ་པ་ཟེར། ད་དེའི་མཚན་ངོ་མ་འདི་ག་སྨོ། གཏེར་ཆེན་ཆོས་ཀྱི་རྒྱལ་པོ་ཏེ་ད་འཇིགས་བྲལ་ཡེ་ཤེས་རྡོ་རྗེ་ཟེར་མི་འདི་ཨིན་མས། ད་ཨ་ནི་གི་ཞབས་ཀྱི་པདྨོ་ལུ་ད་ལྟོ་བསྟོད་པ་རྩོམ་པ་པོ་སྐྱབས་རྗེ་རྡོ་རྗེ་འཆང་དབང་ཁོང་གིས་ཏེ་ད་སྒོ་གསུམ་གུས་པའི་གི་སྒོ་ནས་ཕྱག་འཚལ་ཏེ་ཁོང་ལུ་སྐྱབས་སུ་མཆིའོ་ཟེར། ད་བྱིན་གྱིས་བརླབ་པར་མཛད་དུ་གསོལ་ཟེར་མི་འདི་ཐུགས་ཀྱི་དགོངས་པའི་ཡེ་ཤེས་ཀྱི་སྒོ་ནས་ཏེ་ད་བྱིན་གྱིས་བརླབ་པར་མཛད་དུ་གསོལ་ཟེར་ད་གསོལ་འདེབས་ཞུཝ་ཨིན་པས་ལགས། ད་ཨ་ནཱ་མར་བསྟོད་པ་ངོ་མ་འདི་འགོ་བཙུགས་པ་ཅིན། ཇི་སྙེད་ཕྱོགས་བཅུའི་སངས་རྒྱས་ཐམས་ཅད་ལ། བསྐལ་པར་མཆོད་ལས་བླ་མེད་བ་སྤུ་གཅིག། མཆོད་ན་བསོད་ནམས་ཆེ་ཞེས་རྒྱལ་བས་བསྔགས། དེ་ཕྱིར་བདག་གིས་དད་པས་བསྟོད་པར་བགྱི། ད་ནཱ་ལས་མར་བླ་མེད་ཀྱི་བསྟོད་པ་བརྩམ་དགོ་པའི་གི་རྒྱུ་མཚན་ངོ་མ་འདི་ག་ཅི་སྨོ། ད་ཇི་སྙེད་ཕྱོགས་བཅུའི་སངས་རྒྱས་ཟེར་ཕྱོགས་བཅུ་ན་བཞུགས་པའི་སངས་རྒྱས་སྲས་དང་བཅས་པ་དེ་དག་ཐམས་ཅད་ལུ་ཏེ་དེ་ལས་ང་བཅས་ར་དཔེར་ན་ལུ་སྟོང་གསུམ་གྱི་སྟོང་ཆེན་པོའི་གི་འཇིག་རྟེན་ནང་ལུ་རིན་པོ་ཆེ་སྣ་བདུན་གྱིས་བཀང་སྟེ་གི་སྦེ་ཏེ་དུས་བསྐལ་པ་གི་བར་དུ་ལུ་དེ་ལས་ཏེ་དུས་གསུམ་སངས་རྒྱས་ཐམས་ཅད་ལུ་མཆོད་པ་ལས་ཀྱང་ཏེ་རང་གི་རྩ་བའི་བླ་མ་རང་ལུ་བཀའ་དྲིན་ཅན་གྱི་བདག་ཉིད་རང་སེམས་ཏེ་ཆོས་ཀྱི་སྐུ་ལུ་ངོ་སྤྲོད་པའི་གི་རྩ་བའི་བླ་མ་འདི་ལུ་དེ་ལས་རྩ་བའི་བླ་མའི་གི་བ་སྤུ་གི་བུ་ག་གཅིག་མཆོད་ད་པ་ཅིན་དེ་བསོད་ནམས་ཆེ་ཟེར་ཨིན་མས། ཏེ་ད་བསྐལ་པ་སྟོང་གི་སངས་རྒྱས་མཆོད་པ་ལས་ཀྱང་བླ་མ་མཆོད་པ་བསོད་ནམས་ཆེ་བ། དེ་རྒྱུ་མཚན་ག་ཅི་ལས་སྨོ་ཟེར་བ་ཅིན་ཏེ་བསྐལ་པ་སྟོང་གི་སངས་རྒྱས་ཀྱང་བླ་མ་དག་ལ་བརྟེན་ནས་བྱུང་ཟེར་ཨིན་མས། ད་ནཱ་འདི་བཟུམ་མའི་གི་ད་ལུང་ལེ་ཤ་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་བསྐལ་པ་